གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ། ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་དགུ་པ་ཤེས་རབ་ཀྱི་ལེའུ་བཤད་པའི་སྐབས་ཨིན། ད་དེ་བཤད་པར་བྱ་བ་དེ་ལ་ཡང་མཚམས་སྦྱར་ཏེ་ཤེས་རབ་བསྐྱེད་པར་གདམས་པ་དང་། དེ་ཇི་ལྟར་བསྐྱེད་པའི་ཐབས་དང་ཤེས་རབ་ཀྱིས་ཐོབ་པའི་བྱ་བ་ཟེར་ནས་རྣམ་པ་གཉིས་གསུམ་ཡོད་ས་ལས་གཉིས་པ་བཤད་པའི་སྐབས་དེ་ལ་ཡང་། ཤེས་རབ་ཀྱི་རང་བཞིན་ངོས་བཟུང་བ་དང་དེ་ཡུལ་བདག་མེད་ལ་འཇུག་པ་དང་སྤང་བྱ་དངོས་འཛིན་དགག་པ་ཟེར་ནས་གསུམ་ཡོད་ས་ལས། ད་གཉིས་པ་ཡུལ་བདག་མེད་ལ་འཇུག་པ་བཤད་པའི་སྐབས། ད་ཡུལ་བདག་མེད་ལ་འཇུག་པ་བཤད་པའི་སྐབས་ཡང་གང་ཟག་གི་བདག་མེད་དང་ཆོས་ཀྱི་བདག་མེད་ཟེར་ནས་རྣམ་པ་གཉིས་ཡོད་ས་ལས། སྐབས་སུ་བབ་པ་ཆོས་ཀྱི་བདག་མེད་བཤད་པའི་སྐབས། ད་ཆོས་ཀྱི་བདག་མེད་དེ་ལ་ཡང་དྲན་པ་ཉེ་བར་བཞག་པ་བཞི་ཟེར་ད་བཞི་ཡོད་ས་ལས། ད་ཁ་ཙ་གི་བར་ན་ལུ། ལུས་དྲན་པ་ཉེ་བར་བཞག་པ་དང་ཚོར་བ་དྲན་པ་ཉེ་བར་བཞག་པ་གཉིས་དེ་དེ་གོང་དུ་ཞུ་ཚར་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་སྐབས་སུ་བབ་པ་དེ་ད་སེམས་དྲན་པ་ཉེ་བར་བཞག་པ་དེ་དེ་མར་ཞུ་ནི་ཨིན་ཟེར་ཞུ་དོ། ད་སེམས་དྲན་པ་ཉེ་བར་བཞག་པ་དེ་ལ་ཡང་ཡིད་ཀྱི་རྣམ་ཤེས་བདེན་པར་མ་གྲུབ་པ་དང་སྒོ་ལྔའི་རྣམ་ཤེས་བདེན་པར་མ་གྲུབ་པ་ཟེར་ད་རྣམ་པ་གཉིས་ཀྱི་ཐོག་ལས་སྦེ་མར་སྟོནམ་མས་ཟེར་ཞུ་ནི་ཨིན་ལགས། ད་ང་བཅས་ལུ་སྒོ་ལྔ་གི་རྣམ་ཤེས་དང་ཡིད་ཀྱི་རྣམ་ཤེས་ཟེར་ད་ཕར་སེམས་འདི་ལུ་མཛུབ་མོ་བཙུགས་འོངམ་ད་ལུ་ད་ཨ་ནི་སྦེ་རྣམ་པར་ཤེས་པ་དྲུག་ཟེར་དེ་སྦེ་བཙུགསཔ་མས་ལགས། ད་ཨ་ནི་རྣམ་པར་ཤེས་པ་དྲུག་པོ་དེ་དེ་མར་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་ཅིག་ལུ་དེ་ད་སེམས་དྲན་པ་ཉེ་བར་བཞག་པ་ཟེར་བའི་དོན་དག་དེ་མར་གཏན་ལ་ཕབ་སྟེ་འོང་ཟེར་ཞུ་ནི། དེ་འབད་ནི་དེ་གིས་ད་དང་པ་དེ་ར་དེ་ཡིད་ཀྱི་རྣམ་པར་ཤེས་པ་དེ་བདེན་པར་མ་གྲུབ་པའི་སྐོར་དེ་མར་སྟོནམ་མས། དེའི་ཤུལ་ལས་ད་ང་བཅས་སྒོ་ལྔ་གི་རྣམ་ཤེས་ཟེར་དབང་པོ་སྒོ་ལྔ། དེ་དབང་པོ་སྒོ་ལྔ་ལུ་དེ་གི་རྣམ་ཤེས་ལྔ་ཡོད། དེ་ཨ་ནི་རྣམ་པར་ཤེས་པ་ལྔ་པོ་དེ་ཡང་བདེན་པར་མ་གྲུབ་པ་རང་བཞིན་གྱིས་མ་གྲུབ་པ་དེ་མར་གཏན་ལ་ཕབ་འོང་ཟེར་ཞུ་ནི་ཨིན་ལགས། ད་དང་པོ་ཡིད་ཀྱི་རྣམ་ཤེས་བདེན་པར་མ་གྲུབ་པའི་སྐོར་དེ་མར་ཞུ་གེ། ད་ཡིད་ནི་དབང་རྣམས་ལ་མི་གནས། གཟུགས་སོགས་ལ་མིན་བར་ན་མིན། ནང་ན་ཡང་སེམས་མིན་ཕྱི་མིན་ཞིང་། གཞན་དུ་ཡང་ནི་རྙེད་མ་ཡིན། ཟེར་ག་ལས། ཡིད་ནི་ཟེར་བ་ཅིན་ད་ཡིད་ཀྱི་རྣམ་པར་ཤེས་པ་སེམས་དེ་ནི་ཟེར་བའི་དོན་དག་མས། ཡིད་ནི་དབང་རྣམས་ལ་མི་གནས་ཟེར་བ་ཅིན་ད་ང་བཅས་དབང་པོ་ལྔ་དབང་པོ་སྒོ་ལྔ་ཟེར་ཡིད་ཀྱི་དབང་པོ་དེ་མ་བརྩི་བ་ཅིན་དེ་དབང་པོ་སྒོ་ལྔ་ཟེར་མི་ཅིག། ཨ་ནི་སེམས་ཡིད་ཀྱི་རྣམ་པར་ཤེས་པ་དེ་དབང་པོ་སྒོ་ལྔ་གི་ནང་ན་ཨ་ནི་དེ་ཚུ་ལུ་ཡང་དེ་མི་གནས་ཟེར་ནས་དབང་པོ་ལྔ་ལུ་ཡང་དེ་གནས་པ་མེན་ཟེརཝ་མས། གཟུགས་སོགས་ལ་མིན་ཟེར་ག་ལས་ད་དབང་པོ་ལྔ་གི་ཡུལ་དུ་གྱུར་པའི་གི་ཡུལ་ལྔ་ཅིག་ཡོདཔ་སྨོ། ད་རུང་ཡང་གཟུགས་སྒྲ་དྲི་རོ་རེག་བྱ་ཟེར། ཨ་ནི་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ལུ་ཡང་དེ་ད་ཡིད་ཀྱི་རྣམ་པར་ཤེས་པ་དེ་མེན་ཟེརཝ་མས། ད་ཡུལ་ལུ་ཡང་མིན་འདུག། ཡུལ་ཅན་དེ་ད་དབང་པོ་དེ་ཚུ་ལུ་ཡང་མིན་འདུག། ད་ཡང་ཅིན་ཨ་ནི་གི་བར་ན་སྐོར་འདི་ཁ་ལུ་ཡོདཔ་ཨིན་ན་ཟེར་བ་ཅིན་བར་ན་ལུ་ཡང་མེན་ཟེརཝ་མས། བར་ན་ཡང་མེན་ཟེར་ཨིན་མས། བར་ནའང་མེན་ཟེར། ནང་ན་ཡང་སེམས་མིན་ཕྱི་མིན་ཞིང་ཟེར། སེམས་ཡིད་ཀྱི་རྣམ་པར་ཤེས་པ་ཟེར་མི་དེ་དེ་ད་ལུས་ཀྱི་ནང་ན་ལུ་ཡང་མེན། ལུས་ཀྱི་ཕྱི་ཁ་ལུ་ཡང་མེན་ཟེརཝ་མས། ནང་ན་ཡང་སེམས་མིན་ཕྱི་མིན་ཞིང་ཟེར་བ་ཅིན་སེམས་དེ་ཡར་ལྟག་ལུ་འབག་འོང་ཞིན་ན་སེམས་དེ་ལུས་ཀྱི་ནང་ན་ལུ་ཡང་མེན། ལུས་ཀྱི་ཕྱི་ཁ་ལུ་ཡང་མེན་ཟེརཝ་མས། གཞན་དུ་ཡང་ནི་རྙེད་མ་ཡིན་ཟེར་ད་ལུས་ལས་ཐ་དད་དུ་གྱུར་པའི་གི་གཞན་དངོས་པོ་དེ་ཚུ་གི་སྟེང་དུ་ཡང་སེམས་ཟེར་མི་དེ་འཚོལ་བ་ཅིན་འཚོལ་མི་ཐོབ་ཟེརཝ་མས། གཞན་དུ་ཡང་ནི་རྙེད་མ་ཡིན། གང་ཞིག་ལུས་མིན་གཞན་དུ་མིན། དྲན་མིན་ལོགས་སུ་ཡང་དགར་མེད་པ། དེ་ནི་ཅུང་ཟད་མེད་དེ་ཅི། སེམས་ཅན་རང་བཞིན་མྱ་ངན་འདས། ཟེར་ག་ལས། ད་ སེམས་ཟེར་མི་དེ་ད་ལུས་མིན་ཟེར་བ་ཅིན་ལུས་ཁོ་རང་ཡང་མེན་ཟེར་མས། གཞན་དུ་མིན་ཟེར་བ་ཅིན་དེ་ལས་གཞན་དུ་དེ་སེམས་ཟེར་མི་ཅིག་བདེན་པར་གྲུབ་པ་ཡང་མེན་གསུངས་མས། འདྲེས་མིན་ཟེར་ག་ལས་ལུས་དང་སེམས་གཉིས་པོ་གཅིག་ཁར་སླ་བསྲེ་ཀོ་བསྲེ་སྦེ་འདྲེས་ཏེ་གི་ཡོདཔ་ཨིན་ན་ཟེར་བ་ཅིན་དེ་སྦེ་ཡང་མེན་ཟེར་མས། ལོགས་སུའང་དགར་མེད་པ་ཟེར་ག་ལས་ད་ལུས་ལས་ལོགས་སུ་སྦེ་སེམས་ཟེར་མི་ཅིག་ཡོད་ག་ཟེར་བ་ཅིན་དེ་ཡང་མེན་ཟེར་མས། ལོགས་སུ་ཡང་དགར་མེད་པ། དེ་ནི་ཅུང་ཟད་མེད་དེ་ཕྱིར་ཟེར་ག་ཅིན་ད་ལུས་ལས་ལོགས་སུ་གྱུར་པ་སེམས་ཟེར་མི་དེ་ནི་ཅུང་ཟད་མིན་དེ་ཕྱིར་ཟེར་བ་ཅིན་དུམ་གྲ་ཅིག་ཡང་ཆུང་ཀུ་ཅིག་ཡང་རང་བཞིན་གྱིས་གྲུབ་པ་བདེན་པར་གྲུབ་པ་མེན་གསུངས་མས། ཅུང་ཟད་མིན་དེ་ཕྱིར་ཟེར་བ་ཅིན་ལུས་ལས་ལོགས་སུ་གྱུར་པ་སེམས་བདེན་པར་གྲུབ་པ་ཟེར་མི་དེ་ཆུང་ཀུ་ཅིག་ཡང་མེན་ཟེར་བའི་དོན་དག་ཨིན་པས། ཅུང་ཟད་མིན་དེ་ཕྱིར། སེམས་ཅན་རང་བཞིན་མྱ་ངན་འདས་ཟེར་དེ་ག་ལས་ད་སེམས་འདི་ངོ་མ་དེ་ད་གདོད་མ་མེད་པ་ནས་ཐོག་མ་མེད་པ་ནས་རང་བཞིན་གྱིས་མྱ་ངན་ལས་འདས་པ་ཅིག་ཨིན་གསུངས་མས། ད་སེམས་ཅན་འདི་ཚུ་ང་བཅས་སེམས་ཅན་འདི་ཚུ་དོན་ངོ་མ་འདི་ལུ་ད་སངས་རྒྱས་ཨིན་ཟེར་གསུངས་མི་ཅིག་ཡོད་པ། སེམས་ཅན་ཐམས་ཅད་སངས་རྒྱས་ཨིན་ཟེར་མི་དོན་དག་འདི་ད་ཨ་ནི་ལུ་ཐུགཔ་མས། སེམས་ཅན་རང་བཞིན་མྱ་ངན་འདས་ཟེར་ག་ལས་སེམས་ཅན་འདི་ཚུ་ཐོག་མ་མེད་པ་ནས་གདོད་མ་ནས་རང་བཞིན་གྱིས་མྱ་ངན་ལས་འདས་པ་ཨིན་ཟེར་གསུངས་པས་ད། ག་ཅི་སྦེ་ཟེར་བ་ཅིན་སེམས་ཀྱི་རང་བཞིན་འོད་གསལ་བ། སེམས་ཀྱི་རང་བཞིན་གྱི་གནས་ལུགས་དང་རང་བཞིན་གནས་རིགས་ལ་སོགས་པ། ད་ཨ་ནི་སྦེ་ཐོག་མ་མེད་པ་ནས་དེ་ད་གློ་བུར་དྲི་མ་གིས་མ་གོས་པ་ཨིན་པ་ལུ་བརྟེན་ཏེ་གི་སྦེ་དེ་ང་བཅས་སེམས་ཅན་ཟེར་མི་དེ་ཐོག་མ་མེད་པ་ནས་གདོད་མ་ནས་སངས་རྒྱས་པ་ཨིན་ཏེ། ཨིན་རུང་ཡང་གནས་སྐབས་གློ་བུར་གྱི་དྲི་མ་གིས་སྒྲིབ་པ་ལུ་བརྟེན་ཏེ་གི་སྦེ་སངས་རྒྱས་ཡིན་པ་ལ་ཡིན་པར་མ་ཤེས་པ་འདོད་པས། དཔེར་ན་ཡུལ་ཀ་བ་བུམ་པ་ལ་སོགས་པ་ག་ར་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་ཨིན་ཏེ། ཨིན་རུང་ཡང་བདེན་པར་མ་གྲུབ་པ་ཡིན་པ་ལ་ཡིན་པར་མ་ཤེས་ནས་དེ་བདེན་པར་ཉིད་དུ་འཛིན་རྟག་པར་འཛིན་ཏེ་གི་སྦེ་དེ་ང་བཅས་འཁོར་བ་ནང་ལུ་འཁྱམས་ཏེ་གི་ལུས་ཏེ་ཡོདཔ་མས། ཨ་ནི་བཟུམ་སྦེ་ང་བཅས་ར་སེམས་ཅན་ཟེར་མི་འདི་ཚུ་ཡང་ཐོག་མ་མེད་པ་ནས་རང་བཞིན་གྱིས་མྱ་ངན་ལས་འདས་པ་ཨིན་ཏེ། ཨིན་རུང་ཡང་གློ་བུར་གྱི་དྲི་མ་གིས་སྒྲིབ་ཞིནམ་ལས་དེ་ལས་འཁོར་བ་པ་སེམས་ཅན་ཟེར་དེ་ལས་ད་ཆགས་སྡང་རྨོངས་གསུམ་གྱི་དབང་དུ་ཐལ་ཏེ་གི་སྦེ་དེ་འཁོར་བ་ནང་ལུ་འཁྱམས་ཏེ་གི་དེ་སྦེ་ལུསཔ་ཨིན། དེ་འབདཝ་ལུ་བརྟེན་ཏེ་གི་སྦེ་སེམས་ཅན་རང་བཞིན་གྱིས་མྱ་ངན་ལས་འདས་པ་ཡིན་པ་ལ་ཡིན་པར་ངོ་ཤེས་ཡར་སོ་དྲགས་བཟུམ་ཅིག་འབད་བ་ཅིན་དེའི་ཚེ་ཁྱོད་ར་ཐར་པ་ཐོབ་ཟེར་ན་ཡང་འདྲ། དེའི་ཚེ་ཁྱོད་ར་སངས་རྒྱས་ཀྱི་གོ་འཕང་ཐོབ་ཟེར་ན་ཡང་འདྲ། ཨ་ནེམ་ཅིག་ལུ་སླབ་ཨིན་ཟེར་ཞུ་ནི། དེ་འབད་ནི་དེ་གིས་སེམས་ཅན་ཟེར་མི་དེ་ཐོག་མ་མེད་པ་ནས་རང་བཞིན་གྱིས་མྱ་ངན་ལས་འདས་པ་ཅིག་ཨིན་ཟེར་གསུངས་མས། འོ་ཡ། ད་མདོར་ན་ཨ་ནེམ་ཅིག་གི་ནང་འཁོད་ནང་ལུ་ག་ཅི་སྟོནམ་སྨོ་ཟེར་བ་ཅིན་སེམས་ཡིད་ཀྱི་རྣམ་པར་ཤེས་པ་དེ་རང་བཞིན་གྱིས་གྲུབ་པ་མེད། བདེན་པར་གྲུབ་པ་མེད་ཟེར་བའི་དོན་དག་ཨིན། ད་རུང་སེམས་མ་པ་ལས་མེད་ཟེར་བའི་གི་དོན་དག་མེན། སེམས་དེ་བརྟགས་ཤིང་རིགས་པའི་གི་ཕར་དཔྱད་འོང་པ་ཅིན་སེམས་དེ་དེ་ག་ཏེ་ཡང་ཚུད་མི་ཐོབ། ཚུད་མ་ཐོབ་པའི་སྒང་ལས་དེ་བདེན་པར་གྲུབ་པ་ཅིག་མེད་པའི་གི་རྟགས་ཨིན། དེ་འབད་ནི་དེ་གིས་སེམས་ཟེར་མི་དེ་བརྟགས་ཤིང་རིགས་པས་དཔྱད་པའི་ཚེ་ན་རྙེད་ནི་མེད། ཐོབ་ནི་མེད། དེ་འབདཝ་ལུ་བརྟེན་ཏེ་གི་བདེན་པར་གྲུབ་པ་ཅིག་མིན་འདུག་ཟེར་གསུངས་པའི་དོན་དག་ཨིན། དོན་དག་མདོར་བསྡུས་རེ་ད་ཨ་ནི། ད་འཇིག་རྟེན་ཀུན་རྫོབ་ཐ་སྙད་དུ་སེམས་ཟེར་མི་ཅིག་ཡོདཔ་མས། རྣམ་ཤེས་ཟེར་མི་ཅིག་ཡོདཔ་མས་ཏེ། དེ་འབདཝ་ད་དོན་ངོ་མ་དངོས་གནས་དེ་སྦེ་ཡོད་ག་ཟེར་ཕར་བརྟགས་ཤིང་ཅིག་དཔྱད་འོང་པ་ཅིན་དེ་སྦེ་མེད་ཟེར་གསུངས་མས། འོ་ཡ། ད་གཉིས་པ་སྒོ་ལྔའི་རྣམ་ཤེས་མ་གྲུབ་པ། ད་ང་བཅས་དབང་པོ་སྒོ་ལྔ་གི་རྣམ་ཤེས་ཅིག་ཡོདཔ་སྨོ། མིག་གི་རྣམ་པར་ཤེས་པ། རྣ་ཡི་རྣམ་པར་ཤེས་པ། ལུས་ཀྱི་རྣམ་པར་ཤེས་པ། ལྕེ་ཡི་རྣམ་པར་ཤེས་པ། ད་ཨ་ནི་རྣམ་པར་ཤེས་པ་ལྔ་ཅིག་ཡོདཔ་སྨོ། ད་སྒོ་ལྔ་གི་རྣམ་ཤེས། མིག་གི་དབང་པོ། རྣ་ཡི་དབང་པོ། སྣའི་དབང་པོ། ལྕེའི་དབང་པོ། ལུས་ཀྱི་དབང་པོ་ཟེར། ཨ་ནི་ལྔ་ཡོདཔ་སྨོ། ཨ་ནི་དབང་པོ་ལྔ་ལུ་རྣམ་པར་ཤེས་པ་ལྔ་ཡོདཔ་ཏེ། ཨ་ནི་རྣམ་པར་ཤེས་པ་ལྔ་པོ་དེ་ཡང་མ་གྲུབ་པ་ཟེར་བ་ཅིན་བདེན་པར་མ་གྲུབ་པ། རང་བཞིན་གྱིས་མ་གྲུབ་པ་དེ་མར་སྟོན་ནི་ཟེར་གསུངས་མས། ད་འདི་བསྟན་པའི་གཞུང་དག་ནང་ལས་མར། ཤེས་བྱ་ལས་སྔར་ཤེས་ཡོད་ན། དེ་ནི་ཅི་ལ་དམིགས་ནས་སྐྱེ། ཟེར་ག་ལས། ཤེས་བྱ་ལས་ཟེར་བ་ཅིན་ཡུལ་དེ་ལས། ཡུལ་ཤེས་བྱ་ཀ་བ་བུམ་པ་ལ་སོགས་པ་ཟེར་ན་ཡང་འདྲ། ཡུལ་ཤེས་བྱ་གཟུགས་སྒྲ་དྲི་རོ་རེག་བྱ་ལྔ་ཡོདཔ་སྨོ། ཨ་ནི་ལས་སྔར་ཟེར་བ་ཅིན་ཨ་ནི་གི་ཧེ་མ་དེ་ད་སྒོ་ལྔ་གི་རྣམ་ཤེས་དེ་ཡོདཔ་བཟུམ་ཅིག་འབད་བ་ཅིན། དེ་ནི་ཅི་ལ་དམིགས་ནས་སྐྱེ་ཟེར་བ་ཅིན། ཨ་ནི་སྒོ་ལྔ་གི་རྣམ་པར་ཤེས་པ་དེ་ནི་ཅི་ལ་དམིགས་ནས་ཟེར་བ་ཅིན་ཡུལ་ག་ཟེར་མི་དེ་ལུ་དམིགས་ཞིནམ་ལས་སྐྱེ་སྐྱེཝ་སྨོ་གསུངས་མས། ག་ཅི་སྦེ་ཟེར་བ་ཅིན་སྒོ་ལྔ་གི་རྣམ་ཤེས་ཟེར་མི་དེ་ཕར་ཡུལ་གྱི་ཕྱོགས་སུ་ སོང་པའི་གི་རྣམ་ཤེས་འབདཝ་ལུ་བརྟེན་ཏེ་གི་སྦེ་ཡུལ་དེ་ལ་བརྟེན་ནས་སྐྱེ་དགོཔ་ཨིན། དཔེར་ན་གཟུགས་འཛིན་མིག་ཤེས་བཟུམ་ཅིག་སྐྱེ་དགོ་པ་ཅིན་ཏེ་དང་པོ་གཟུགས་མཐོང་ཞིནམ་ལས་དེ་ལས་གཟུགས་འཛིན་མིག་ཤེས་དེ་སྐྱེཝ་མས། ཏེ་ཨ་ནི་ཡུལ་གཟུགས་ཟེར་མི་ཅིག་མ་གྲུབ་དོ་བཟུམ་ཅིག་འབད་བ་ཅིན་དེ་འཛིན་པའི་གི་ཤེས་པ་དེ་ཡང་མེདཔ་མས། དཔེར་ན་རང་གི་མགུ་ཏོ་ཁ་ལུ་རའུ་མེད་པ་ལུ་བརྟེན་ཏེ་གི་སྦེ་རང་གི་མགུ་ཏོ་ཁ་ལུ་རའུ་འཛིན་པའི་གི་སེམས་ཅིག་འདུག་ག་མིན་འདུག་གོ་ཤིག། ཨ་ནི་ད་ག་ཅི་སླབ་མས་ན། ཡུལ་གཟུགས་སྒྲ་དྲི་རོ་རེག་བྱ་ལ་སོགས་པ་ལས་ཧེ་མ་སྒོ་ལྔའི་གི་རྣམ་ཤེས་དེ་ཡོདཔ་བཟུམ་ཅིག་འབད་བ་ཅིན་ཨ་ནི་སྒོ་ལྔའི་གི་རྣམ་ཤེས་ལྔ་པོ་དེ་ཡུལ་ག་ཟེར་མི་དེ་ལུ་བལྟ་ཞིནམ་ལས་ཏེ་ཨ་ནི་རྣམ་ཤེས་ལྔ་པོ་དེ་སྐྱེ་སྐྱེཝ་སྨོ་ཟེརཝ་མས། ཏེ་མིན་འདུག་མེན་ན་ཟེརཝ་མས། ཡུལ་ཁོ་ར་མིན་འདུག། ད་རྣམ་ཤེས་དེ་ག་ཏེ་ལས་བརྟེན་ཏེ་སྐྱེ་སྐྱེཝ་སྨོ་ཟེརཝ་མས་ན། ཤེས་བྱ་ལས་སྔར་ཤེས་པ་ཡོད་ན། དེ་ནི་ཅི་ལ་དམིགས་ནས་སྐྱེ་ཟེར། ཨ་ནི་རྣམ་ཤེས་དེ་ཡུལ་ག་ཅི་ཟེར་མི་དེ་ལུ་བལྟ་ཞིནམ་ལས་སྐྱེ་སྐྱེཝ་སྨོ་ཟེརཝ་མས། ད་གལ་སྲིད་ཧེ་མ་ཡང་མེད་ཤུལ་མ་ཡང་མེད་དུས་མཉམ་དུ་ཡོད་ཟེར་བ་ཅིན། ཤེས་དང་ཤེས་བྱ་ལྷན་ཅིག་ན། དེ་ནི་ཅི་ལ་དམིགས་ནས་སྐྱེ། འདི་ཡང་མི་བཏུབ་ཟེརཝ་མས། ཤེས་པ་དང་ཡུལ་ཅན་ཤེས་པ་དང་ཡུལ་ཤེས་བྱ་གཉིས་པོ་ལྷན་ཅིག་ཏུ་ཡོད་པ་ཅིན་དེ་ཡང་ཁོ་རྒྱུ་འབྲས་ཀྱི་ད་འདི་ལ་བརྟེན་ནས་འདི་སྐྱེ་སྐྱེཝ་ཨིན་ཟེར་མི་དེ་ཡང་མི་བཏུབ་ཟེརཝ་མས། ག་ཅི་སྦེ་ཟེར་བ་ཅིན་རྒྱུ་དང་འབྲས་བུ་གཉིས་པོ་དུས་མཉམ་དུ་རྩ་དང་པོ་ལས་ར་མེད། ག་ཅི་སྦེ་འབྲས་བུ་སྐྱེད་པ་ལ་ཨིན་ཅི་མིན་ཅི་རྒྱུ་ཞིག་པ་སྔོན་དུ་འགྲོ་དགོ། རྒྱུ་ཞིག་པ་སྔོན་དུ་འགྲོ་ནས་དེ་ནས་གཞི་ནས་འབྲས་བུ་དེ་སྐྱེ་དགོ། ད་ཨ་ནི་འབདཝ་ད་ལུ་ཡུལ་ཤེས་བྱ་དང་ཡུལ་ཅན་ཤེས་པ་གཉིས་པོ་དེ་ལྷན་ཅིག་ཏུ་དུས་གཅིག་ཏུ་ཡོད་ཟེར་སླབ་རུང་ཡང་མི་བཏུབ་ཟེརཝ་མས། དེ་ནི་ཅི་ལ་དམིགས་ནས་སྐྱེ་ཟེར། ད་ཨ་ནི་ཤེས་པ་དེ་ཚུ་ཡུལ་ག་ལུ་བལྟ་ཞིནམ་ལས་སྐྱེ་སྐྱེཝ་སྨོ་ཟེརཝ་མས། དེ་ཡང་མི་འཐད་ཟེརཝ་མས། འོན་ཏེ་ཤེས་བྱ་ཕྱིས་ཡིན་ན། དེ་ཚེ་ཤེས་པ་གང་ལས་སྐྱེ། གལ་སྲིད་ཤེས་བྱ་འདི་ཤེས་པ་གི་ཕྱིས་སུ་ཤེས་བྱ་ཧེ་མ་ཡོད་ཟེར་བ་ཅིན་མི་བཏུབ་པས། ད་ཧེ་མ་ཤེས་པ་སྐྱེ། དེ་ལས་ག་ཅི་ལོ་ཧེ་མ་ཤེས་བྱ་སྐྱེ། དེ་ལས་ཤེས་པ་འདི་ཤུལ་མ་ཡོད་པ་ཅིན་ཤེས་བྱ་ཕྱིས་ཡོད་ན་ཟེར། ཧེ་མ་འདི་ཤེས་བྱ་སྐྱེ། དེ་ལས་ཤེས་པ་འདི་ཤུལ་ལས་སྐྱེ་སྐྱེཝ་ཨིན་ཟེར་སླབ་པ་ཅིན་དེ་ཚེ་ཤེས་པ་གང་ལས་སྐྱེ། དེ་འབད་བ་ཅིན་དུས་དེའི་ཚེ་ན་ལུ་ཡུལ་ཤེས་བྱ་མིན་འདུག། ཏེ་ཡུལ་ཅན་ཤེས་པ་འདི་ག་ལུ་བརྟེན་ཏེ་སྐྱེ་སྐྱེཝ་སྨོ་ཟེརཝ་ད་རུང་ཡང་ཨིན་པ། ཤེས་བྱ་འདི་ཧེ་མ་ལས་ཞིག་ཚར་ནུག། དེའི་ཤུལ་ལས་ཤེས་པ་འོངམ་མས། དེའི་སྐབས་སུ་ཏེ་ཤེས་བྱ་ནི་ཧེ་མ་ཡར་སོང་ནུག། ད་ཡུལ་ཅན་ཤེས་པ་འདི་ད་རུང་ག་ལས་བརྟེན་ཏེ་སྐྱེ་སྐྱེཝ་སྨོ་ཟེརཝ་མས། ཡུལ་ཅན་ཤེས་པ་ཡོད་པའི་སྐབས་སུ་ཡུལ་ཤེས་བྱ་འདི་འདས་ཚར་ནུག། ཞིག་ཚར་ནུག། མི་རྟག་པ་ཨིན་པ་ལུ་བརྟེན་ཏེ་ད་ཡུལ་ཅན་ཤེས་པ་ཕྱིས་སུ་སྐྱེ་ཡི་ཟེར་མི་འདི་ཡུལ་ག་ཅི་ལས་བརྟེན་ཏེ་སྐྱེ་སྐྱེཝ་སྨོ་ཟེརཝ་མས། དེ་འབད་ནི་འདི་གིས་ཡུལ་ཅན་ཤེས་པ་འདི་ཤེས་བྱ་གི་ཧེ་མ་ཡོད་ཟེར་རུང་མི་བཏུབ་པས། ལྷན་ཅིག་ཏུ་ཡོད་ཟེར་རུང་མི་བཏུབ་པས། མ་ཤུལ་ལས་ཡོད་ཟེར་རུང་མི་བཏུབ་པས་ཟེརཝ་མས། དེ་འབད་ནི་འདི་གིས་ཡུལ་ཅན་ཤེས་པ་འདི་ཤེས་བྱ་གི་ཧེ་མ་ཡང་མེད། ཤེས་བྱ་གཅིག་ཁར་ཡང་མེད། ཤེས་བྱ་གི་ཤུལ་ལས་ཡང་མེད། དེ་འབད་ནི་འདི་གིས་ཡུལ་ཅན་ཤེས་པ་ཟེར་མི་ཅིག་མིན་འདུག་ཟེརཝ་མས་པ། བརྟགས་ཤིང་རིགས་པས་དཔྱད་འོང་པའི་ཚེ་ན་ཤེས་པ་ཟེར་མི་ཅིག་མིན་འདུག། བདེན་པར་གྲུབ་པ་རང་བཞིན་གྱིས་གྲུབ་པ་ཅིག་མིན་འདུག་ཟེརཝ་མས། ཨིན་པ་ག། འོ་ཡ། ད་ཡོད་དགོ་པ་ཅིན་ཏེ་ཡང་ཅིན་ཤེས་བྱ་གི་ཧེ་མ་ཤུལ་མ་བར་ན། དེ་འབདཝ་ད་ལུ་བརྟགས་ཤིང་རིགས་པས་དཔྱད་འོངམ་ད་ན་ལུ་ཤེས་པ་འདི་ཤེས་བྱ་གི་ཧེ་མ་ཡང་མིན་འདུག། དུས་གཅིག་ཏུ་ཡང་མིན་འདུག། ཤུལ་ལས་ཡང་མིན་འདུག་ཟེརཝ་མས། དེ་འབད་ནི་འདི་གིས་ཡུལ་ཅན་སྒོ་ལྔའི་རྣམ་ཤེས་ཡང་བདེན་པར་གྲུབ་པ་མིན་འདུག་ཟེརཝ་མས། འོ་ཡ། ད་ཨ་ནེམ་ཅིག་གིས་སེམས་དྲན་པ་ཉེ་བར་བཞག་པ་འདི་ཞུ་ཚརཝ་ཨིན། ད་མདོར་ན་སེམས་དྲན་པ་ཉེ་བར་བཞག་པ་ཟེར་མི་གི་དོན་དག་འདི་ག་ཅི་སྨོ། ང་བཅས་ར་གི་རྣམ་པར་ཤེས་པ་དྲུག་ཡོདཔ་སྨོ། ཨ་ནི་རྣམ་པར་ཤེས་པ་དྲུག་པོ་འདི་རང་བཞིན་གྱིས་གྲུབ་པ་མེད་པ། བདེན་པར་གྲུབ་པ་མེད་པ། བདག་ཏུ་གྲུབ་པ་མེད་པ་ཨིན་ཟེར་མནོ་བསམ་བཏང་ཞིནམ་ལས་ཨ་ནི་ཡུལ་ཅན་རྣམ་པར་ཤེས་པ་དྲུག་ལུ་ཡང་བདེན་འཛིན་པར་བདེན་པར་འཛིན་པ་རྟག་ཏུ་འཛིན་པའི་གི་སེམས་དེ་མེད་པ། ཏེ་ཨ་ནི་སྦེ་ཡར་སོང་པ་ཅིན་སེམས་དྲན་པ་ཉེ་བར་བཞག་ཟེར་རུང་ཡང་ཏེ་དོན་དག་ཨ་ནི་ཨིན་ལགས། སེམས་དེ་སེམས་རྣམ་པར་ཤེས་པ་དྲུག་པོ་དེ་རང་བཞིན་གྱིས་གྲུབ་པ་མེད་ཟེར། བདེན་པར་གྲུབ་པ་མེད་ཟེར་མནོ་བསམ་བཏང་སྟེ་བཞག་པ་ཅིན་ཏེ་ད་ཁྱོད་ཀྱིས་སེམས་དྲན་པ་ཉེ་བར་བཞག་པ་ཟེར་བའི་དོན་དག་དེ་ཏེ་ཀྲིག་ཀྲི་སྦེ་ཉམས་ལེན་འབད་ཡི་ཟེར་ན་ཡང་འདྲ། དོན་དག་མནོ་བསམ་བཏང་སྟེ་གི་ཡོད་ཟེར་རུང་དེ་ར་ཨིན་ཟེར་ཞུ་ནི། ད་སེམས་བདེན་པར་གྲུབ་པ་མེད་པའི་གི་ཚུལ། རང་བཞིན་གྲུབ་པ་མེད་པའི་གི་ཚུལ་དེ་ཏེ་ད་ལྟོ་ཞུ་དོ་བཟུམ་སྦེ་ཡང་ན་ད་སྒོ་ལྔ་གི་རྣམ་ཤེས་དེ་ཤེས་བྱ་གི་ཧེ་མ་ཡང་མེད། གཅིག་ཁར་ཡང་མེད། ཤུལ་ལས་ཡང་མེད། དེ་བཟུམ་སྦེ་ཡིད་ཀྱི་རྣམ་པར་ཤེས་པ་བཟུམ་ཅིག་འབད་དེ་གི་འབད་ས་ཅི་རུང་དབང་པོ་དང་གཅིག་ཁར་ཡང་མིན་འདུག། དབང་པོ་གི་ཕྱི་ཁར་ཡང་མིན་འདུག། བར་ན་ཡང་མིན་འདུག། ལུས་དང་མེན་པས་འདྲེས་པ་ཡང་མིན་འདུག། སོ་སོ་ཡང་མིན་འདུག། ཨ་ནི་སྦེ་འོངམ་ལས་ཡིད་ཀྱི་རྣམ་པར་ཤེས་པ་ཡང་འཚོལ་མ་ཐོབ། སྒོ་ལྔ་གི་རྣམ་པར་ཤེས་པ་ལྔ་པོ་ཡང་ཚོད་མ་ཐོབ། ཚོད་མ་ཐོབ་པའི་སྒང་ལས་རང་བཞིན་གྱིས་གྲུབ་པ་མི་འདུག་ཟེར་མནོ་བསམ་བཏང་འགྱོ་ནི་དེ། ཨ་ནེམ་ཅིག་ལུ་ཡང་སེམས་དྲན་པ་ཉེ་བར་བཞག་པ་ཟེར་ཨ་ནི་སླབ་པས་ཟེར་ཞུ་ནི། འོ་ཡ། ད་བཞི་པ། ད་བཞི་པ་ཆོས་དྲན་པ་ཉེ་བར་བཞག་པ་ཟེར་མི་དེ་ཨིན། ད་ཆོས་དྲན་པ་ཉེ་བར་བཞག་པ་ཟེར་མི་གི་ཆོས་དེ་ནམ་རྒྱུན་གྱི་དམ་པའི་གི་ཆོས་ཟེར་མི་དེ་མེན། ང་བཅས་ར་ཤེས་བྱ་ཟེར་བའི་དོན་དག་དེ་ཨིན། ཆོས་ཟེར་མི་དེ་རང་གི་ངོ་བོ་འཛིན་པ། ད་རང་གི་ངོ་བོ་འཛིན་པའི་གི་ཆོས་དེ་ཨིན། ད་ང་བཅས་ཨིང་སྐད་ནང་འབད་བ་ཅིན་ཕི་ནོ་མི་ན་ཟེར་མི་དེ་ཨིན། ད་ཨེ་ཝི་རི་ཐིང་ཟེར་མི་དེ་ཨིན། ད་ཐིང་རྐྱངམ་ཅིག་མེན། སྤྱིར་བཏང་ཆོས་ལུ་ཡང་རྟག་པ་དང་མི་རྟག་པ་ལ་སོགས་པ་ག་ར་ཚུད་དགོ། ཏེ་ཨ་ནི་ད་ལྟ་ཤེས་བྱ་གི་ཡུལ་དུ་གྱུར་པའི་གི་ཆོས་འདི་ལུ་ད་གོ་ནི་ཨིན། ཆོས་ཟེར་མི་དེ་དམ་པའི་གི་ཆོས་ལུ་མེན་པ། འོ་ཡ། ད་ཨ་ནི་ཆོས་འདི་ཚུ་ད་དྲན་པ་ཉེ་བར་བཞག་པ། ཆོས་དྲན་པ་ཉེ་བར་བཞག་པའི་སྐོར་དེ་མར་སྟོན་ནི་ཨིན་པས། དེ་ལྟར་ཆོས་རྣམས་ཐམས་ཅད་ཀྱི། སྐྱེ་བ་རྟོགས་པར་འགྱུར་མ་ཡིན། ད་གོང་དུ་བཤད་པ་དེ་ལྟར་སྔ་མ་དང་ཕྱི་མ་དུས་མཉམ་པ་ག་དེ་སྦེ་བརྟགས་ཏེ་གི་འབད་ས་ཅི་རུང་དེ་ད་རྩ་དང་སྤུ་ལས་ར་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཟེར་མི་ཅིག་རྩ་དང་སྤུ་ལས་ར་མི་མཐོང་པས་གསུངས་མས། དེ་འབད་ནི་དེ་གིས་ཆོས་ཐམས་ཅད་རང་བཞིན་གྱིས་གྲུབ་པ་ཟེར་མི་དེ་རྩ་དང་སྤུ་ལས་ར་མེད་གསུངས་མས། ད་ཨ་ནི་སྦེ་ད་དབུ་མ་པ་གིས་ལུས་ཡང་བདེན་པར་གྲུབ་པ་མེད། ཚོར་བ་ཡང་ག་ཅི་ལོ་བདེན་པར་གྲུབ་པ་མེད། སེམས་ཡང་བདེན་པར་གྲུབ་པ་མེད། ཆོས་ཐམས་ཅད་བདེན་པར་གྲུབ་པ་མེད་ཟེར་བཤདཔ་འོངམ་ད་ལུ་དེ་ལས་ད་བདེན་པར་གྲུབ་པ་འདོད་མི་ཆ་ཁྱབ་ཀྱིས་རྩོད་པ་རྐྱབ་མས། ད་དབུ་མ་པ་ལུ་ཡང་རྩོད་པ་རྐྱབ་མས། ད་ཨ་ནཱ་རྩོད་པ་རྐྱབ་ད་ལུ་ད་དེ་ལ་རྩོད་པ་སྤོང་བ། དང་པོ་ཀུན་རྫོབ་མེད་པར་ཐལ་བའི་རྩོད་སྤོང་། གཉིས་པ་རྣམ་བཅད་མི་འཐད་པ་སྤང་བའི་གི་རྩོད་སྤོང་ཟེར་ན་རྣམ་པ་གཉིས་ཡོད་ས་ལས། དང་པོ་ཀུན་རྫོབ་ཐལ་བ་སྤང་བའི་གི་རྩོད་སྤོང་། དེ་ལ་ཡང་རྩོད་པ་དང་ལན་ཟེར་གཉིས་ཡོད་ས་ལས་དང་པོ་རྩོད་པ་དེ་ཨིན་པས། གལ་ཏེ་དེ་ལྟར་ཀུན་རྫོབ་མེད། དེ་ལ་བདེན་གཉིས་ག་ལ་ཡོད། དེ་ཡང་ཀུན་རྫོབ་གཞན་གྱིས་ན། སེམས་ཅན་མྱ་ངན་ག་ལ་འདའ། ཟེར་ག་ལས། ད་གལ་སྲིད་ཆོས་ཐམས་ཅད་རང་བཞིན་གྱིས་གྲུབ་པ་བདེན་པར་གྲུབ་པ་མེད་ཟེར་སླབ་དོ་བཟུམ་ཅིག་འབད་བ་ཅིན། འོ་ན་དབུ་མ་པ་ཁྱོད་ཀྱི་ལུགས་ལུ་ཀུན་རྫོབ་ཀྱི་བདེན་པ་ཟེར་མི་དེ་མིན་འདུག་གསུངས་མས། གལ་སྲིད་ཀུན་རྫོབ་ཀྱི་བདེན་པ་དེ་མེདཔ་བཟུམ་ཅིག་འབད་བ་ཅིན་དེ་ཁྱོད་ཀྱིས་ཤེས་བྱ་གི་ཆོས་ཐམས་ཅད་བདེན་པ་གཉིས་སུ་འདུས་ཟེར། སངས་རྒྱས་རྣམས་ཀྱིས་ཆོས་བསྟན་པ་བདེན་པ་གཉིས་ལ་ཡང་དག་བརྟེན་ཟེར་མི་དེ་ཚུ་ཡང་མི་འཐད་ནི་ཨིན་པས། བདེན་པ་གཉིས་མིན་འདུག་གསུངས་མས་ན། དེ་ལ་བདེན་གཉིས་ག་ལ་ཡོད། དེ་ལ་ཟེར་བ་ཅིན་དབུ་མ་པའི་གི་ལུགས་དེ་ལ་ཟེར་བའི་དོན། དབུ་མ་པའི་གི་ལུགས་དེ་ལ་བདེན་པ་གཉིས་པོ་མིན་འདུག་ཟེར། ག་ཅི་སྦེ་ཟེར་བ་ཅིན་ཁྱོད་ཀྱི་ལུགས་ལུ་ཀུན་རྫོབ་བདེན་པ་མེད་པ་དེ་བ་གིས་སྐྱོན་འདུག་ཟེར་རྩོད་པ་དེ་ཨ་ནི་རྐྱབ་མས། ཨ་ནི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ད། དེ་ནི་གཞན་སེམས་རྣམ་རྟོག་སྟེ། དེ་ནི་རང་གི་ཀུན་རྫོབ་མིན། ཡ། དགོངས་དག། དེ་ཡང་ཀུན་རྫོབ་གཞན་གྱིས་ན། སེམས་ཅན་མྱ་ངན་ག་ལ་འདའ་ཟེར། ད་དེ་རུང་ཡང་ཁོ་གིས་ད་ཀུན་རྫོབ་དེ་ཡང་ཟེར། ཀུན་རྫོབ་བདེན་པ་དེ་ཡང་ཟེར། ཀུན་རྫོབ་གཞན་གྱིས་ན་ཟེར། ད་དེ་ཡང་ཀུན་རྫོབ་བདེན་པའི་ཚིག་དེ་ཧེ་མ་འབག་དགོ་པས། ཀུན་རྫོབ་བདེན་པ་དེ་ཡང་གཞན་གྱིས་ན་ཟེར་བ་ཅིན་གཞན་སེམས་ཅན་དེ་ཚུ་གིས་ད་ཀུན་རྫོབ་བདེན་པ་ཟེར་མི་དེ་རང་བཞིན་གྱིས་གྲུབ་པ་མེད་པ་ཁྱོད་ར་གིས་འདོད་མས། དེ་འབདཝ་ད་ཀུན་རྫོབ་བདེན་པ་ཟེར་མི་ཅིག་ཁས་བླངས་པས། ད་ཨ་ནི་ཀུན་རྫོབ་བདེན་པ་གི་རྣམ་གཞག་དེ་ཤེས་འོངམ་ད་ལུ་ད་འཇིག་རྟེན་པ་ཆ་ཁྱབ་ཀྱི་རྣམ་རྟོག་གིས་འཁྲུལ་ཏེ་གི་སྦེ་ད་ཕར་ཡིན་པ་ལ་ཡིན་པར་ཉིད་དུ་མ་ཤེས་པའི་གི་ད་ཕྱིན་ཅི་ལོག་པའི་གི་རྣམ་པར་རྟོག་པ་ལ་བརྟེན་ནས་ཀུན་རྫོབ་བདེན་པ་ཟེར་མི་ཅིག་བཞག་མས་གསུངས་མས། དེ་ཡང་ཀུན་རྫོབ་གཞན་གྱིས་ན་ཟེར་བ་ཅིན་ཀུན་རྫོབ་བདེན་པ་དེ་ཡང་གཞན་སེམས་ཅན་དེ་ཚུ་གིས་འཁྲུལ་ཏེ་གི་སྦེ་དེ་སྦེ་བཞག་མས་ཟེར་མས། དེ་སྦེ་ཨིན་པ་ཅིན་སེམས་ཅན་མྱ་ངན་ག་ལ་འདའ་ཟེར་ག། དེ་སྦེ་ཨིན་པ་ཅིན་སེམས་ཅན་ཟེར་མི་དེ་རྩ་དང་སྤུ་ལས་ར་སངས་རྒྱས་ཀྱི་གོ་འཕང་ཐོབ་ཟེར་མི་ཅིག་མི་སྲིད་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ཀུན་རྫོབ་བདེན་པ་ལུ་རྫོགས་པའི་སེམས་མིན་འདུག། ཀུན་རྫོབ་བདེན་པ་ལུ་རྫོགས་ནི་མེད་པའི་རྒྱུ་མཚན་ག་ཅི་སྨོ། འཁོར་བ་ནང་ལུ་སེམས་ཅན་རྫོགས་ནི་མིན་འདུག། འཁོར་བ་ནང་ལུ་སེམས་ཅན་རྫོགས་ནི་མེད་པ་ཅིན་ཀུན་རྫོབ་བདེན་པ་ཟེར་མི་དེ་རྫོགས་ནི་མེདཔ་ཅིག་ཐལ་འོང་། ཨ་ནི་འབད་སྒང་ལས་ཏེ་སེམས་ཅན་གཞན་ཕ་རོལ་པོ་ཡང་མྱ་ངན་ལས་འདས་མི་ཚུགས་ནི་ཨིན་པས། སངས་རྒྱས་གོ་འཕང་མི་ཐོབ་ནི་ཨིན་པས་ཟེར། ད་སྐྱོན་དེ་ཨ་ནི་བཏངམ་མས། རྩོད་པ་དེ་ཨ་ནི་རྐྱབ་མས། ད་དེ་གི་ལན་ལུ་ཡང་། དེ་ནི་གཞན་སེམས་རྣམ་རྟོག་སྟེ། དེ་ནི་རང་གི་ཀུན་རྫོབ་མིན་ཟེར་ག་ལས། ད་དཔེར་ན་ཁྱོད་རང་གི་སྣང་བཏགས་གཅིག་ཏུ་འཁྲུལ་ཟེར་ན་ཡང་འདྲ། ལས་འབྲས་ལ་རྨོངས་ནས་འདྲ། དེ་ཁོ་ན་ཉིད་ལ་རྨོངས་ཞེན་ན་སྦེ་ཀུན་རྫོབ་ཡོད་པ་ལ་ག་ཅི་ལོ། ཆོས་རང་བཞིན་གྱིས་གྲུབ་པ་མེད་པ་ལ་རང་བཞིན་གྱིས་གྲུབ་པ་འཛིན་པ་དང་། རྟག་པར་མེད་པ་ལ་རྟག་པར་འཛིན་པའི་གི་སེམས་དེ་ཁྱོད་ར་ལུ་ཡོདཔ་མ་གཏོགས་གཅིག་པོ་ལུ་ང་ལུ་མེད། དཔེར་ན་ང་སྤང་མི་ཅིག་དབང་དུ་བཏང་བ་ཅིན། དེ་ནི་གཞན་སེམས་རྣམ་རྟོག་སྟེ། ཨ་ནི་ཀུན་རྫོབ་བདེན་པ་དེ་ནི་གཞན་སེམས་ཅན་དེ་ཚུ་གི་རྣམ་རྟོག་ཨིན། དེ་ནི་རང་གི་ཀུན་རྫོབ་མིན་ཟེར་བ་ཅིན་དཔེར་ན་ང་མྱ་ངན་ལས་འདས་འགྱོ་མི་ སངས་རྒྱས་ཀྱི་གོ་འཕང་ལམ་སྒྲུབ་མི་ཅིག་གིས་འགྱོ་བ་ཅིན་དེ་ང་གི་ཀུན་རྫོབ་བདེན་པ་མེན་གསུངས་མས། ང་ལུ་དེ་བཟུམ་སྦེ་གི་རྣམ་རྟོག་མེད། ག་ལུ་རྣམ་རྟོག་ཡོདཔ་སྨོ། ཨ་ནི་ལུ་ཏེ་ད་གེགས་དང་བར་ཆད་ཡོདཔ་མ་གཏོགས་ཅིག་པོ་ལུ་ཏེ་ཁོ་ལུ་བར་ཆད་ཡོད་པ་ཁོ་གི་རྣམ་རྟོག་འདི་མ་རྫོགས་པ་ལུ་བརྟེན་ཏེ་གི་སྦེ་སེམས་ཅན་ཐམས་ཅད་ལུ་ཏེ་ཨ་ནི་གི་གེགས་དང་བར་ཆད་མེད་པས་གསུངས་མས། དཔེར་ན་ང་བཅས་ཆ་ཁྱབ་ཀྱིས་ཏེ་ཀུན་རྫོབ་བདེན་པ་ཟེར་མི་དེ་སྣང་བ་ཡོད་པ་ལུ་བརྟེན་ཏེ་གི་སྦེ་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་སངས་མ་རྒྱས་པའི་མི་འགྱོ་གསུངས་མས། ཨ་ནི་ད་ང་བཅས་ཆ་ཁྱབ་ཀྱིས་མཐོང་མི་འདི་ཏེ་ང་བཅས་ར་ཆ་ཁྱབ་ཀྱིས་མ་གཏོགས་ཅིག་པོ་ལུ་ཏེ་སངས་རྒྱས་ཤཱཀྱ་ཐུབ་པ་གིས་འདི་མེན་གསུངས་མས། དེ་ནི་གཞན་སེམས་རྣམ་རྟོག་སྟེ། ཨ་ནི་ཀུན་རྫོབ་བདེན་པ་མཐོང་མི་དེ་ནི་གཞན་གྱི་རྣམ་རྟོག་མ་གཏོགས་ཅིག་པོ་ལུ་རང་གི་མེན་གསུངས་མས། དེ་ནི་རང་གི་ཀུན་རྫོབ་མེན། ཕྱིས་དེ་ངེས་ན་དེ་ཡོད་དེ། ཕྱིས་དེ་ངེས་ན་ཟེར་བ་ཅིན་སངས་རྒྱས་ཚར་བའི་གི་ཤུལ་ལས་ཡང་ད་རུང་ཡང་མ་དག་པའི་སྣང་བ་ཟེར་མི་དང་སྣང་བཏགས་གཅིག་ཏུ་འཁྲུལ་བ་ཟེར་བ་དང་རྟག་འཛིན་གྱི་སེམས་ལ་སོགས་པ་ཡོད་གྲངས་བཟུམ་ཅིག་འབད་བ་ཅིན་དེ་ཡོད་དེ། དེ་ལས་ཀུན་རྫོབ་བདེན་པ་དེ་ཡོད་གསུངས་མས། ཨ་ནི་གང་ཟག་དེ་གི་རྒྱུད་ལུ་ཡང་། མིན་ན་ཀུན་རྫོབ་མིན་པ་ཉིད། དེ་སྦེ་མེདཔ་བཟུམ་ཅིག་འབད་བ་ཅིན་ཏེ་ཀུན་རྫོབ་བདེན་པ་ཡང་མེན་གསུངས་མས། ད་ཨ་ནི་འབདཝ་ད་ལུ་སངས་རྒྱས་བཅོམ་ལྡན་འདས་སངས་རྒྱས་ཚར་བའི་གི་ཤུལ་ལས་ཏེ་ང་བཅས་ཀྱི་ད་ལྟོ་ཀུན་རྫོབ་བདེན་པའི་གི་ཆོས་སྣང་དོ་བཟུམ་སྦེ་གི་སྣང་བ་འདི་ཏེ་སངས་རྒྱས་ལུ་རྩ་དང་པོ་ལས་ར་མེད་ཟེར་ཞུ་ནི། ད་སངས་རྒྱས་ཀྱིས་ཀུན་རྫོབ་བདེན་པའི་གི་ཆོས་འདི་ཚུ་རྟོགས་དང་མི་རྟོགས་ཟེར་བ་ཅིན་རྟོགས། སྣང་དང་མི་སྣང་ཟེར་བ་ཅིན་མི་སྣང་ཟེར་ཞུ་ནི། རྟོགས་པ་དང་སྣང་བ་ཐ་དད་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་སངས་རྒྱས་ཀྱིས་ཤེས་བྱ་གི་ཆོས་ཐམས་ཅད་བདེན་པ་གཉིས་རྟོགས། དེ་འབདཝ་ད་ལུ་ཀུན་རྫོབ་བདེན་པ་འདི་ང་བཅས་ཀྱི་སྣང་བ་ཡོད་དོ་བཟུམ་སྦེ་སངས་རྒྱས་ལུ་སྣང་བ་ཡོད་ག་ཟེར་བ་ཅིན་མེད། ག་ཅི་སྦེ་ཟེར་བ་ཅིན་ཀ་བ་བུམ་པ་ལ་སོགས་པ་སྣང་བ་འདི་ནི་མ་དག་པའི་གི་སྣང་བ་ཨིན། སངས་རྒྱས་བཅོམ་ལྡན་འདས་ལུ་མ་དག་པའི་སྣང་བ་མེད། དག་པའི་རབ་འབྱམས་འབའ་ཞིག་སྣང་བ་ཨིན། དག་པའི་སྣང་བ་ཨིན། དེ་འབད་ནི་དེ་གིས་སངས་རྒྱས་བཅོམ་ལྡན་འདས་ལུ་ང་བཅས་ཀྱི་ཀ་བ་བུམ་པ་ལ་སོགས་པ་གི་སྣང་བ་ཡོད་དོ་བཟུམ་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་མེད་གསུངས་མས། འོང་ཡ། དེ་འབད་ནི་དེ་གིས་གཞན་ཕ་རོལ་པོ་གི་སེམས་ཀྱི་རྣམ་རྟོག་གི་ཀུན་རྫོབ་བདེན་པ་ཡོད་དེ་གི་འབད་སོ་ཅི་རུང་རང་ལུ་མེད་པ་ཅིན་བཏུབ། ཏེ་རང་སངས་རྒྱས་གོ་འཕང་ཐོབ་ཚུགས་གསུངས་མས། དེ་འབད་ནི་དེ་གིས་གཞན་སེམས་ཅན་ལེ་ཤ་ཡོད་པ་ལུ་བརྟེན་འདི་གི་ཀུན་རྫོབ་བདེན་པ་སྣང་བ་ཡོད་པ་ལུ་བརྟེན་ཏེ་གི་སྦེ་རང་སངས་རྒྱས་མྱ་ངན་ལས་ཡར་སངས་རྒྱས་ཀྱི་གོ་འཕང་མ་ཐོབ་པར་ཐལ་བའི་གི་སྐྱོན་རྩ་དང་པོ་ལས་ར་མེད་གསུངས་མས། འོང་ཡ། ད་གཉིས་པ་རྣམ་བཅད་མི་འཐད་པའི་སྤང་བ་ཟེར། དང་པོ་རྩོད་པ་དེ་མི་འཐད། རྟོགས་དང་བརྟག་པར་བྱ་བ་དེ་གཉིས་པོ་ཕན་ཚུན་བརྟེན་པ་ཡིན་གསུངས་མས། ད་རྟོགས་བྱེད་ཀྱི་བློ་དང་རྟོགས་དང་ཟེར་བ་ཅིན་ཕར་རྟོགས་བྱེད་ཀྱི་བློ་དང་བརྟག་པར་བྱ་བ་ཟེར་བ་ཅིན་ཕར་རྟོགས་པར་བྱ་བའི་གི་ཡུལ། ད་མདོར་ན་རྣམ་པར་དཔྱོད་བྱེད་ཀྱི་ཤེས་རབ་དེ་དང་རྣམ་པར་དཔྱད་པར་བྱ་བའི་གི་ཡུལ་གཉིས་པོ་དེ་ཕན་ཚུན་བརྟེན་པ་ཡིན་གསུངས་མས། ད་ཁོ་གཉིས་གཅིག་ལ་བརྟེན་ནས་གཅིག་བརྟེན་ཏེ་གི་བཞག་པས། ཨ་ནི་འབདཝ་ད་ལུ་ད་ཡུལ་ཀ་བ་བུམ་པ་ལ་སོགས་པ་རྣམ་པར་དཔྱད་པར་བྱ་བའི་གི་ཡུལ་ཀ་བ་བུམ་པ་ལ་སོགས་པ་བདེན་པར་མ་གྲུབ་པ་ཅིན་ཏེ་ཁྱོད་ཀྱི་རྣམ་དཔྱོད་དེ་ཡང་བདེན་པར་གྲུབ་པ་མེད། རྣམ་དཔྱོད་བདེན་པར་མ་གྲུབ་དོ་བཟུམ་ཅིག་འབད་བ་ཅིན་ཏེ་ཁྱོད་ཀྱི་རྣམ་དཔྱོད་དཔྱད་པ་བཏང་སྟེ་གི་སྦེ་དེ་བདེན་པར་གྲུབ་པ་མིན་འདུག་ཟེར་མི་དེ་ཡང་མི་འཐད་པས། རྣམ་དཔྱོད་ཁོ་རང་མིན་འདུག་གསུངས་མས་ད། ཨ་ནི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་དཔྱོད་བྱེད་བདེན་པ་མི་དགོས་པ་ཟེར་མི་དེ་དང་པོ་དཔྱོད་བྱེད་བདེན་པ་མི་དགོས་པ། ཇི་ལྟར་གྲགས་པ་ལ་བརྟེན་ནས། རྣམ་པར་དཔྱོད་པ་ཐམས་ཅད་བརྗོད། ད་ཡུལ་ཀ་བ་བུམ་པ་ལ་སོགས་པ་རང་བཞིན་གྱིས་མ་གྲུབ་པ་རྣམ་པར་དཔྱོད་པར་བྱེད་པ་དེ་ལ་ཡིན་གཅིག་མིན་གཅིག་རྣམ་དཔྱོད་བདེན་པར་གྲུབ་པ་ཅིག་མི་དགོ་གསུངས་མས། འོ་ན་ག་དེ་སྨོ་ཟེར་ན་འཇིག་རྟེན་གྲགས་པ་ལ་བརྟེན་ནས་ཟེར། འཇིག་རྟེན་ཐ་སྙད་དུ་གྲགས་པའི་གི་ཤེས་རབ་དང་རིགས་པ་ལ་བརྟེན་ནས་ཡུལ་ཀ་བ་བུམ་པ་ལ་སོགས་པ་དེ་རྣམ་པར་དཔྱོད་ནི་ཡོད་གསུངས་མས། དེ་རྣམ་པར་དཔྱད་པ་ལ་ཡིན་གཅིག་མིན་གཅིག་ཤེས་རབ་བདེན་པར་གྲུབ་པ་ཅིག་མི་དགོ་གསུངས་མས། དེ་འབད་ནི་དེ་གིས་ད་རྣམ་པར་དཔྱོད་པ་ཟེར་མི་འཐད་པས་ཟེར་བའི་གི་སྐྱོན་ཡང་མེད་གསུངས་མས། རྣམ་དཔྱོད་མི་འཐད་པ་ཟེར་བའི་གི་རྩོད་པ་དེ་ང་བཅས་ལུ་སྐྱོན་མེད་གསུངས་མས། རྣམ་པར་དཔྱོད་པར་བྱེད་པ་ལ་ཡིན་གཅིག་མིན་གཅིག་རྣམ་དཔྱོད་བདེན་གྲུབ་ཅིག་མི་དགོ་གསུངས་མས། དེ་འབད་བ་ཅིན་ག་དེ་སྦེ་བཏུབ་སྨོ་ཟེར་ན་འཇིག་རྟེན་གྲགས་པ་ལ་བརྟེན་ནས་རྣམ་པར་དཔྱད་པ། འཇིག་རྟེན་ལུ་ཡང་འཇིག་རྟེན་ནང་ལུ་གྲགས་བཞག་པའི་གི་རྣམ་དཔྱོད་དང་རིགས་པ་ཤེས་རབ་དེ་ཚུ་ལ་བརྟེན་ནས་དེ་ཕར་རྣམ་པར་དཔྱོད་ནི་ཡོད་གསུངས་མས། དེ་གིས་བཏུབ་གསུངས་མས། ཡིན་གཅིག་མིན་གཅིག་རྣམ་དཔྱོད་བདེན་པར་གྲུབ་པ་འཇིག་རྟེན་ལས་ཐ་དད་པ་ཅིག་དགོཔ་མེད་གསུངས་མས། གལ་སྲིད་དགོས་པ་ཅིན། གལ་སྲིད་རྣམ་པར་དཔྱད་པར་བྱ་བའི་གི་ཡུལ་དཔྱད་པར་བྱ་བའི་གི་དཔྱད་པ་པོ་རྣམ་དཔྱོད་ཤེས་རབ་དེ་བདེན་པར་གྲུབ་པ་ཅིག་དགོ་ཟེར་སླབ་དོ་བཟུམ་ཅིག་འབད་བ་ཅིན་སྐྱོན་ཧ་ཅང་ཐལ་འགྱོ་ཡོད་གསུངས་མས། ཧ་ཅང་ཐལ་བ། གང་ཚེ་རྣམ་པར་དཔྱད་པ་ཡི། རྣམ་དཔྱོད་ཀྱིས་ནི་དཔྱོད་བྱེད་ན། དེའི་ཚེ་རྣམ་དཔྱོད་དེ་ཡང་ནི། རྣམ་དཔྱོད་ཕྱིར་ན་ཐུག་པ་མེད། དེ་ལས་ད་ཡུལ་རྣམ་པར་དཔྱད་པའི་གི་དུས་གང་གི་ཚེ་རྣམ་པར་དཔྱད་པ་དེ། ད་རྣམ་པར་དཔྱད་པ་དེ་དཔྱད་པར་བྱ་བའི་ཡུལ་དེ་འམ་རྣམ་པར་དཔྱད་པ་དེ་རྣམ་དཔྱོད་ཀྱིས་ནི་དཔྱོད་བྱེད་ན་ཟེར་བ་ཅིན་རྣམ་དཔྱོད་བདེན་གྲུབ་ཅིག་གིས། རྣམ་དཔྱོད་ཤེས་རབ་རྣམ་དཔྱོད་བདེན་གྲུབ་ཅིག་གིས་དེ་ཕར་དཔྱོད་དཔ་དོ་བཟུམ་ཅིག་འབད་བ་ཅིན་དེའི་ཚེ་རྣམ་དཔྱོད་དེ་ཡང་ནི། རྣམ་དཔྱོད་ཕྱིར་ན་ཐུག་པ་མེད། དེའི་ཚེ་ན་དེ་ལས་རྣམ་དཔྱོད་ཁོ་རང་ཡང་དེ་རུ་རྣམ་དཔྱོད་ ཡིན་དང་མེན་ན་ཟེར་བའི་གི་དཔྱད་པར་བྱ་བའི་གི་རྣམ་དཔྱོད་ཞན་པ་ཅིག། ཡང་རྣམ་དཔྱོད་ཞན་པ་ཅིག། ད་ཨ་ནི་འབད་སྒང་ལས་དེ་ལས་རྣམ་དཔྱོད་ལུ་ཡང་ཐུག་པ་མེད་པ་ཅིག་ཐལ་འགྱོ་གསུངས། དེ་འབད་ནི་དེ་གིས་རྣམ་པར་དཔྱད་པ་འདི་ལུ་ཡང་རྣམ་དཔྱོད་བདེན་གྲུབ་ཅིག་མི་དགོ། རྣམ་དཔྱོད་ཅིག་རྣམ་དཔྱོད་བདེན་པར་གྲུབ་པ་ཅིག་དགོཔ་བཟུམ་ཅིག་འབད་བ་ཅིན་དེ་སྐྱོན་གནམ་མེད་ས་མེད་ཀྱི་ཡོད། རྣམ་པར་དཔྱད་པ་གཅིག་ལུ་ཡང་ད་རུང་རྣམ་པར་དཔྱོད་པ་གཞན་ཅིག། རྣམ་པར་དཔྱོད་པ་གཞན་ཅིག་ལུ་ད་ཨ་ནི་འབད་ཞིནམ་ལས་དེ་ལ་རྣམ་དཔྱོད་ཐུག་པ་མེད་པར་ཐལ་བའི་གི་སྐྱོན་ཡོད་གསུངས་མས། དེ་འབད་ནི་དེ་གིས་ཡུལ་ཀ་བ་བུམ་པ་ལ་སོགས་པ་རྣམ་པར་དཔྱོད་པར་བྱེད་པའི་གི་རྣམ་དཔྱོད་ཤེས་རབ་དེ་བདེན་པར་གྲུབ་པ་ཅིག་དགོཔ་མེད། དགོ་པ་ཅིན་དེ་རྣམ་དཔྱོད་གཅིག་ལུ་ཡང་ད་རུང་རྣམ་དཔྱོད་གཞན་དག་ཅིག་གིས་དཔྱོད། ད་རུང་རྣམ་དཔྱོད་གཅིག་ལུ་ཡང་རྣམ་དཔྱོད་གཞན་ཅིག་གིས་དཔྱོད་དེ་ཡོད་པ་ཅིན་དེ་ལས་རྣམ་དཔྱོད་ཐུག་པ་མ་ལུས་ཐལ་བའི་གི་སྐྱོན་ལེ་ཤ་ཅིག་ཡོད་ཟེར་གསུངས་མས། ད་གསུམ་པ་མ་དཔྱད་ཀྱང་སྟོང་པར་གྲུབ་པ་ཟེར་མི་དེ་ད། བརྟགས་ཤིང་མ་དཔྱད་དེ་གིས་འབད་ས་ཅི་རུང་ཡང་ཁོ་རང་སྟོང་པ་ལུ་གྲུབ་ནི་ཡོད་གསུངས། སྟོང་པ་ཉིད་ལུ་གྲུབ་ཚུགས་གསུངས་མས། དེ་ག་དེ་སྨོ་ཟེར་བ་ད་ན། དཔྱད་བྱ་རྣམ་པར་དཔྱད་བྱ་ན་ཟེར་བ་ཅིན་དཔྱད་བྱ་ཟེར་ད་ལུ་བརྟགས་ཤིང་དཔྱད་པར་བྱ་བའི་གི་ཡུལ་ཀ་བ་བུམ་པ་ལ་སོགས་པ་དེ། རྣམ་པར་དཔྱད་བྱ་ན་ཟེར་བ་ཅིན་བརྟགས་ཤིང་རིགས་པས་དཔྱད་ནས་དེ་ལས་སྟོང་པར་གྲུབ་ཡར་སོང་བ་ཅིན་ཟེར་བའི་དོན་དག་མས། རྣམ་པར་དཔྱད་བྱ་ན་ཟེར་བ་ཅིན་རྣམ་དཔྱོད་ཤེས་རབ་ཀྱིས་སྦེ་བརྟགས་ཤིང་རིགས་པས་དཔྱད་ནས་ཁོ་སྟོང་པ་ཉིད་ལུ་གྲུབ་ཡར་སོང་བ་ཅིན། རྣམ་དཔྱོད་ལ་ནི་རྟེན་ཡོད་མིན་ཟེར་བ་ཅིན་དེ་དཔྱོད་བྱེད་ཀྱི་རྣམ་དཔྱོད་ཀྱི་ཤེས་རབ་ཨ་ནི་ལུ་བརྟེན་ཏེ་ཡུལ་ཀ་བ་བུམ་པ་ལ་སོགས་པ་རང་བཞིན་གྱིས་གྲུབ་པ་ཅིག་མེད་གསུངས་མས། ཡུལ་ཀ་བ་བུམ་པ་ལ་སོགས་པ་དེ་རྣམ་དཔྱོད་ཤེས་རབ་སྐྱེད་པར་བྱེད་པའི་གི་ཡུལ་རྟེན་མེདཔ་བཟུམ་ཅིག་འབད་བ་ཅིན་རྟེན་མེད་ན། རྟེན་མེད་ཕྱིར་ན་མི་སྐྱེ་སྟེ། རྟེན་མེད་པ་ཅིན་ཏེ་དེ་འཛིན་པའི་གི་ཡུལ་ཀ་བ་བུམ་པ་ལ་སོགས་པ་འཛིན་པའི་གི་ཤེས་རབ་དེ་མི་སྐྱེ་གསུངས་མས། དེ་མ་སྐྱེཝ་བཟུམ་ཅིག་འབད་བ་ཅིན་ཏེ་དེ་དང་དེའོ་འཛིན་པ་ཟེར་མི་གི་སེམས་དེ་ཡང་མེད། ཨ་ནི་སྦེ་ཏེ་གཟུང་འཛིན་གྱི་དམིགས་པ་གི་བློ་དེ་མེདཔ་བཟུམ་ཅིག་འབད་བ་ཅིན་མྱ་ངན་འདས་པ་བརྗོད། དེ་སྒང་ལས་སེམས་ཅན་དེ་མྱ་ངན་ལས་འདས་འགྱོཝ་ཨིན་གསུངས། ད་ཡང་གོང་ལུ་གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པས་རབ་ཏུ་ཞི། ཟེར་གསུངས་ཡོདཔ་སྨོ། དམིགས་པ་མེད་པས། ད་ཨ་ནི་ཡུལ་ཀ་བ་བུམ་པ་ལ་སོགས་པ་དེ་རྣམ་པར་དཔྱད་དེ་གིས་སྦེ་སྟོང་པ་ཉིད་དུ་གཏན་ལ་ཕབ་ཡར་སོང་བ་ཅིན་དེ་ལས་དེ་དཔྱོད་བྱེད་ཀྱི་རྣམ་དཔྱོད་ཁོ་རང་ལུ་ཡང་དེ་སྐྱེད་པར་དབང་པོ་སྒོ་ལྔ་གི་ཤེས་པ་སྐྱེད་པར་བྱེད་པའི་གི་རྟེན་ཡུལ་ཀ་བ་བུམ་པ་ལ་སོགས་པ་རང་བཞིན་གྱིས་གྲུབ་པ་མེད། དེ་རང་བཞིན་གྱིས་གྲུབ་པ་དེ་མེདཔ་བཟུམ་འབད་བ་ཅིན་དེ་འཛིན་བྱེད་ཀྱི་ཤེས་པ་དེ་ཡང་མ་སྐྱེ། དེ་འཛིན་ཤེས་པ་མ་སྐྱེ་བ་ཅིན་ཡུལ་དེ་དང་དེའོ་འཛིན་པའི་གི་དམིགས་པ་དེ་མེད། འོ་དེ་དང་དེའོ་དམིགས་པའི་གི་མེདཔ་བཟུམ་ཅིག་འབད་བ་ཅིན་དེ་མྱ་ངན་ལས་འདས་པ་ཨིན། དེ་ཡང་མྱ་ངན་འདས་པ་བརྗོད། ད་ཨ་ནི་འབད་ནི་དེ་གིས་ཡུལ་ཀ་བ་བུམ་པ་ལ་སོགས་པ་ལ་དཔྱོད་དེ་གིས་གཏན་ལ་ཕབ་འགྱོཝ་ད་ལུ་ཡུལ་དཔྱོད་བྱེད་ཀྱི་རྣམ་དཔྱོད་ཤེས་རབ་ཁོ་རང་བརྟགས་ཤིང་མ་དཔྱད་དེ་གིས་ཕར་གཏན་ལ་མ་ཕབ་སྟེ་འབད་ས་ཅི་རུང་བརྟགས་ཤིང་དཔྱད་ཞིནམ་ལས་གཏན་ལ་མ་ཕབ་སྟེ་འབད་ས་ཅི་རུང་ཁོ་རང་སྟོང་པ་ཉིད་ལུ་ཤུགས་ཀྱིས་སྦེ་གྲུབ་འགྱོཝ་ཨིན་གསུངས། མ་དཔྱད་ཀྱང་སྟོང་པར་གྲུབ་པ་ཟེར་ས་བཅད་འདུག་མེན་ན། ཨ་ནི་ཡུལ་དཔྱོད་བྱེད་ཀྱི་རྣམ་དཔྱོད་ཤེས་རབ་དེ་ཕར་བརྟགས་ཤིང་མ་དཔྱད་དེ་གིས་འབད་ས་ཅི་རུང་ཡང་ཡུལ་ལུ་ཕར་དཔྱད་པ་བཏང་འོང་བའི་སྒང་ལས་ཡུལ་ཅན་དེ་ཡང་ཞོར་ཁར་སྦེ་སྟོང་པ་ཉིད་གྲུབ་འགྱོཝ་ཨིན་གསུངས་མས། དེ་འབད་ནི་དེ་གིས་ཏེ་ད་རྣམ་དཔྱོད་མི་འཐད་པ་ཟེར་བའི་གི་སྤོང་བའི་གི་རྩོད་པ་ག་ཅི་རྣམ་དཔྱོད་མི་འཐད་པའི་གི་རྩོད་པ་དེ་རྩ་དང་པོ་ལས་ར་མེད་ཟེར་གསུངས་མས། འོ་ཡ། ད་ཨ་ནེམ་ཅིག་གི་ནང་ཁོ་ན་ལུ་ཆོས་དྲན་པ་ཉེ་བར་བཞག་པ་ཟེར་མི་དེ་མཇུག་བསྡུ་འགྱོཝ་ཨིན་ཟེར་ཞུ་ནི། ད་མདོར་ན་ཆོས་དྲན་པ་ཉེ་བར་བཞག་པ་ཟེར་མི་དེ་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་ཐམས་ཅད་རང་བཞིན་གྱིས་གྲུབ་པ་མེད། བདེན་པར་གྲུབ་པ་མེད་ཟེར། ཡང་ནས་ཡང་དུ་མནོ་བསམ་བཏང་། འདི་ལུ་ཡང་ཆགས་པ་དང་ཞེན་པ་མ་སྐྱེཝ་བཟུམ་ཅིག་འབད་བ་ཅིན་ཆོས་དྲན་པ་ཉེ་བར་བཞག་པ་ཟེར་རུང་ཨ་ནི་ར་ཨིན་ཟེར་ཞུ་ནི། ད་ལྟོ་ང་བཅས་ལུ་ཏེ་ད་ཆོས་ཐམས་ཅད་བདེན་པར་གྲུབ་པ་རང་བཞིན་གྱིས་གྲུབ་པ་མ་ཤེས་པ། བདེན་པ་མེད་པ་ལ་བདེན་པ་ཉིད་དུ་འཛིན། རྟག་པ་མ་ཡིན་པ་ལ་རྟག་ཏུ་འཛིན། མི་གཙང་བ་ལ་གཙང་བར་འཛིན། བདག་མེད་པ་ལ་བདག་ཏུ་འཛིན། ཨ་ནི་སྦེ་འབད་ཞིནམ་ལས་དེ་ལས་ང་བཅས་ནམ་ར་འབད་རུང་ཕྱིན་ཅི་ལོག་པའི་གི་ལྟ་བ་བཞི་གིས་འབད་ཞིནམ་ལས་དེ་ལས་ཆགས་པ་དང་སྡང་བ་རྨོངས་པ་ལ་སོགས་པ་གོང་ནས་གོང་དུ་འཕེལ། དེ་ལས་བརྟེན་ཏེ་གིས་སྦེ་ང་བཅས་འཁོར་བ་ནང་ལུ་ཡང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 ་སྐྱེས་ཏེ་གིས་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་གིས། དེ་འབད་ནི་དེ་གིས་ཏེ་ང་བཅས་ར་འཁོར་བ་ལས་ཡང་གྲོལ་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ལུས་དྲན་པ་ཉེ་བར་བཞག་པ། དེ་ལས་ཚོར་བ་དྲན་པ་ཉེ་བར་བཞག་པ། སེམས་དྲན་པ་ཉེ་བར་བཞག་པ། ཆོས་དྲན་པ་ཉེ་བར་བཞག་པ་ཟེར་མི་དེ་ཚུ་དགོཔ་ཨིན་ཟེར་ཞུ་ནི། ག་ཅི་སྦེ། ང་བཅས་ད་ལྟོ་འཁོར་བ་ནང་ལུ་འོང་མི་དེ་ཚུ་ར་ཏེ་ཨ་ནི་དེ་ཚུ་ལུ་ཡང་རྟག་ཏུ་འཛིན་པའི་གི་སེམས། རྟག་འཛིན་གྱི་སེམས་ཡོད་པ་ལུ་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཆགས་སྡང་རྨོངས་གསུམ་གྱིས་སྦེ་ ཏེ་འཁོར་བ་ནང་ལུ་སྐྱེ་འགྱོཝ་ཨིན་ཟེར་ཞུ་ནི། དེ་ཚུ་ཐམས་ཅད་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་རྟོགས་ཡར་སོང་དོ་བཟུམ་ཅིག་འབད་བ་ཅིན་དེ་ལས་ཁྱོད་ཀྱི་རྒྱུད་ལུ་ཡང་ད་རྟག་འཛིན་གྱི་སེམས་ཟེར་ཡ་དང་རྣམ་པར་རྟོག་པ་ཟེར་མི་དེ་ཚུ་རང་བཞིན་གྱིས་ཟད་འགྱོཝ་ཨིན། ཏེ་རྣམ་རྟོག་འདི་མེདཔ་བཟུམ་ཅིག་འབད་བ་ཅིན་ད་དམིགས་པ་མེད་པས་རབ་ཏུ་ཞི་ཟེར་གསུངས་པ་ནང་བཞིན་དུ་ཏེ་ཁྱོད་ར་ད་རབ་ཏུ་ཞི་བ་མྱ་ངན་ལས་འདས་པ་ཨིན་ཟེར་ཞུ་ནི་ལགས། འོ་ཡ་ད་ཨ་ནེམ་ཅིག་གིས་ད་ང་བཅས་དྲན་པ་ཉེ་བར་བཞག་པ་བཞི་མཇུག་བསྡུ་ཚར་ཡི། ཨ་ནེམ་ཅིག་གིས་ཡུལ་བདག་མེད་ལ་འཇུག་པ། གང་ཟག་གི་བདག་མེད་དང་ཆོས་ཀྱི་བདག་མེད་ཟེར་མི་དེ་ཞུ་ཚར་ཡི་ཟེར་ཞུ་ནི། ད་གང་ཟག་གི་བདག་མེད་ཆོས་ཀྱི་བདག་མེད་ཟེར་མི་དེ་ག་དེམ་ཅིག་ལུ་སླབ་སྨོ། ད་གང་ཟག་གི་བདག་མེད་ཟེར་ག་ལས་རང་རྒྱུད་ཀྱིས་བསྡུས་པའི་གི་ཉེ་བར་ལེན་པའི་ཕུང་པོ་ཐམས་ཅད་ཡང་གང་ཟག་གི་བདག་མ་ཡིན་པ་ཕར་རེ་རེ་བཞིན་དུ་སྦེ་གྲུབ། དེ་ལས་ཆོས་ཀྱི་བདག་མེད་ཟེར་ག་ལས་ད་གཙོ་བོ་ད་ལུས་ཚོར་བ་སེམས་ཆོས་བཞི་གི་ཐོག་ལས་འབད་ཞིནམ་ལས་ད་རང་བཞིན་གྱིས་མ་གྲུབ་པ་ཕར་བཤད། ད་ཨ་ནེམ་ཅིག་ལུ་ཡང་ད་ཆོས་ཀྱི་བདག་མེད་ཟེར། གང་ཟག་གི་བདག་མེད་ཟེར་ད་ཨ་ནེ་སྦེ་བཤད། མདོར་ན་གང་ཟག་ཡང་བདག་ཏུ་གྲུབ་པ་མེད། གང་ཟག་ལས་ཐ་དད་དུ་གྱུར་པའི་གི་ཕྱི་སྣོད་ཀྱི་འཇིག་རྟེན་འདི་ཚུ་ཡང་བདེན་པར་གྲུབ་པ་མེད་ཟེར་མི་ཅིག་བསྟན་ནུག་པས་ཟེར་ཞུ་ནི། མདོར་ན་གང་ཟག་གི་བདག་མེད་དང་ཆོས་ཀྱི་བདག་མེད་ཟེར་རུང་ཡང་ང་བཅས་འགྲོ་བ་རིགས་དྲུག་གི་སེམས་ཅན་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་ཟེར་ད་གཉིས་ཡོད་ས་ལས་ཕྱི་སྣོད་ཀྱི་འཇིག་རྟེན་དེ་ཚུ་ཡང་རང་བཞིན་གྱིས་གྲུབ་པ་མེད་ཟེར་མི་དེ་ལུ་ཆོས་ཀྱི་བདག་མེད། ནང་བཅུད་ཀྱི་སེམས་ཅན་གང་ཟག་དེ་ཚུ་ཡང་རང་བཞིན་གྱིས་གྲུབ་པ་མེད། བདག་ཏུ་གྲུབ་པ་མེད། བདེན་པར་གྲུབ་པ་མེད་ཟེར་མི་དེ་གིས་གང་ཟག་གི་བདག་མེད་པ་ཟེར་མར་བསྟན་ནུག་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་ཐམས་ཅད་རང་བཞིན་གྱིས་གྲུབ་པ་མེད་པ་ཧ་གོ་ཞིནམ་ལས་བདག་མེད་རྟོགས་དགོ་ཟེར། ད་བདག་མེད་གཉིས་པོ་དེ་ད་རྟོགས་དགོ་ཟེར་ཞུ་ནི། ཨ་ནི་ད་བདག་མེད་གཉིས་དེ་རྟོགས་ཏེ་ཡར་སོང་པ་ཅིན་དེ་ལས་ཁྱོད་ར་གི་རྒྱུད་ལུ་ཡང་ད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་རིམ་པ་བཞིན་དུ་སྤང་འགྱོ། ཨ་ནི་སྤང་ཡར་སོང་དོ་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་བྱུང་བའི་གི་འབྲས་བུ་སྡུག་བསྔལ་བདེན་པ་ཟེར་མི་དེ་རིམ་པ་བཞིན་དུ་མར་ཟད་འགྱོ། དེ་འབྲས་བུ་སྡུག་བསྔལ་བདེན་པ་དེ་ཟད་ཡར་སོང་པ་ཅིན་དེ་ལས་བརྟེན་ཏེ་གི་འབྲས་བུ་དེ་འགོག་པའི་བདེན་པ་ཟེར་མི་དེ་ཐོབ་འགྱོཝ་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ད་ཨ་ནི་བདག་མེད་གཉིས་ཟེར་མི་དེ་ཚུ་ཐུགས་བསམ་བཞེས་ཞིནམ་ལས་ད་ཡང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 ་བསམ་བློ་བཏང་དགོཔ་དེ་གལ་ཆེ་དྲགས་ཨིན་ཟེར་ཞུ་ནི་ཡ། ད་འོ་ཡ་ད་ཨ་ནེམ་ཅིག་གིས་ཏེ་ཡུལ་བདག་མེད་ལ་འཇུག་པ་ཟེར་མི་སྐོར་དེ་ཞུ་ཚར་ཡི་ཟེར་ཞུ་ནི་ལགས། ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།